སྐུ་གཟུགས་བཟང་པོ། ད་ནཱ་ལས་མར་ང་བཅས་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་ལུ་ཏེ་དངོས་མཐོང་དྲི་ལན་གྱི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཏེ་ཚེ་དབང་ང་ར་དང་ཏེ་ངེའི་ཆ་རོགས་ཚུ་གི་ཁ་ཐུག་ལས་ད་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ཨ་རྟག་ར་ད་ང་བཅས་ཀྱིས་ནཱ་ལས་མར་ད་ཕྱི་རུ་ཆུ་ཚོད་7་དང་8་ཀྱི་ཏེ་གནས་ཚུལ་གྱི་ཤུལ་ལས་ཏེ་ང་བཅས་ཀྱིས་ནཱ་ལས་མར་ད་ལས་རིམ་འདི་ཚུ་ཏེ་དངོས་མཐོང་སྦེ་ར་ཕུལ་དོ་ཞུ་ནི། ད་ལས་རིམ་འདི་ཚུ་དེ་སྦེ་ཕུལ་དགོ་མི་འདི་གཙོ་བོ་ར་ད་ང་བཅས་ཀྱིས་ཨ་རྟག་ར་ད་དྲན་གསོ་བཟུམ་ཅིག་སྦེ་ཞུ་དོ་ལགས། ད་ད་རེས་ང་བཅས་ར་ཏེ་མགྱོགས་པ་ར་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་རནམ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་བཅའ་མར་གཏོགས་ནི་གི་ཏེ་དང་འདོད་ཡོད་མི་ཚུ་ལུ་ད་ང་བཅས་ཀྱིས་གོ་སྐབས་ཕུལ་དོ། ཏེ་དེ་སྦེ་གོ་སྐབས་ཕུལ་དགོ་མི་འདི་ཡང་གཙོ་བོ་དང་པ་ཅིག་ཏེ་ང་བཅས་ར་འདི་ནང་ལུ་ཏེ་དང་འདོད་ཅན་གྱི་མི་ངོམ་འདི་ཚུ་ཏེ་ཁོང་ར་གི་ལྕོགས་གྲུབ་འདི་ཚུ་ག་དེ་སྦེ་ཡོད་ག་འདི་ཚུ་ང་བཅས་ར་ཏེ་དང་པ་གཡུས་སྒོ་ཨིན་མས། དེ་ལས་རྫོང་ཁག་ཨིན་མས། འདི་ནང་ཏེ་དེ་ལས་རང་སོའི་རྒེད་འོག་ཨིན་མས། ཨ་ནི་ཚུ་གི་ཏེ་ང་བཅས་ར་རྫོང་ཁག་20་གི་མི་སེར་ཚུ་གི་ཁ་ཐུག་ལས་ཏེ་རང་གི་རྫོང་ཁག་ནང་ལས་ཐོན་མི་གི་ཏེ་གདམ་ངོ་འདི་ཚུ་ལེགས་ཤོམ་སྦེ་ཏེ་ངོ་ཤེས་ཚུགས་ནི་དང་ཏེ་ཁོང་གི་ལྕོགས་གྲུབ་དང་དེ་ལས་ཁོང་གི་བསམ་སྤྱོད་འདི་ཚུ་ག་དེ་སྦེ་ཡོད་ག་འདི་ཚུ་ཧ་གོ་ཚུགས་ནི་གི་དོན་ལུ་སྦེ་ཏེ་ང་བཅས་ཀྱིས་ཏེ་ནཱ་ལས་མར་ཏེ་གོ་སྐབས་འདི་དེ་སྦེ་ཕུལ་དོ་ཟེར་ཞུ་ནི། དེ་བཟུམ་སྦེ་ར་ཏེ་ང་བཅས་ར་གདམ་ངོ་ད་གདམ་ངོ་སྦེ་ཐོན་མི་ཁོང་ར་ཏེ་དང་འདོད་ཅན་གྱི་མི་ངོམ་ཚུ་ལུ་ཡང་ཏེ་ཁོང་ར་གི་ཁ་ཐུག་ལས་ད་ཁོང་ར་གི་ལྕོགས་གྲུབ་འདི་ཚུ་ཕྱིར་བཏོན་ནི་དང་དེ་ལས་ཁོང་ར་གི་ཏེ་བསམ་འཆར་འདི་ཚུ་ཏེ་ཁོང་ར་གི་ཏེ་ད་ལས་ཕར་གྱི་ཏེ་འཆར་གཞི་འདི་ཚུ་ག་ཅི་ར་ཡོད་ག་འདི་ཚུ་ཏེ་ག་ར་ཏེ་གསལ་རི་རི་སྦེ་ཧ་གོ་ཚུགསཔ་སྦེ་བཟོ་ནི་གི་དོན་ལུ་ཏེ་འདི་གི་ཏེ་གོ་སྐབས་སྦེ་དེ་སྦེ་ཕུལ་དོ་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ད་རེས་ངེའི་སྐུ་མགྲོན་འདི་ཏེ་རྫོང་ཁག་འབད་བ་ཅིན་ཧཱ་ལས་ཏེ་རྒེད་འོག་འདི་འབད་བ་ཅིན་བྱི་རྒེད་འོག་ཨིན་མས་ཞུ་ནི། ཏེ་ཁོ་ར་གི་མཚན་འདི་འབད་བ་ཅིན་ཟླ་བ་ཚེ་རིང་ཟེར་ཞུཝ་མས་ཞུ་ནི། ད་ཟླ་བ་ཚེ་རིང་ཁྱོད་རའི་ཁ་ཐུག་ལས་ད་ངོ་སྤྲོད་འདི་ཚུ་ག་ཅི་ར་གསུང་ནི་ཡོད་རུང་ཏེ་ངེའི་ཁ་ཐུག་ལས་ངོ་སྤྲོད་འདི་ཏེ་ནཱ་གི་རྫོང་ཁག་དང་འདི་ཨ་ནེམ་ཅིག་ར་ཨིན་ལགས། ད་ནཱ་ལས་གཞན་མི་གསུང་ནི་ཅིག་ཨ་ནི་ཁྱོད་ར་གི་ཤེས་ཚད་འབད་རུང་ཏེ་ཁྱོད་ར་གི་གཞན་དང་གཞན་ཡང་ག་ཅི་ར་ཏེ་ཉམས་མྱོང་འདི་ཚུ་གི་སྐོར་ལས་གསུང་ནི་ཡོད་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ཏེ་ང་བཅས་ར་ད་རེས་རྒྱང་མཐོང་གཟིགས་མི་འབྲུག་པའི་གི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ང་བཅས་ར་ཧཱ་རྫོང་ཁག་གི་ཏེ་རྒེད་འོག་དྲུག་གི་ཏེ་མི་སེར་ཡོངས་ལུ་ཏེ་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཟེར་ཞུ་ནི་ཨིན་ལགས། ཏེ་འདི་དང་གཅིག་ཁར་ལུ་ཏེ་ད་ད་རེས་ཏེ་ད་རེས་ནཱ་རྒྱང་མཐོང་གི་ཐོག་ལུ་སྦེ་ཏེ་ནཱ་བུ་ལུ་ཏེ་ང་ར་གིས་ངོ་སྤྲོད་ཅིག་ཕུལ་བར་ཏེ་བཅར་ཡི་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་ར་གིས་ཏེ་དེ་སྦེ་ད་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འདི་བཟུམ་མའི་གི་ཏེ་ལས་རིམ་ཅིག་འགོ་འདྲེན་འཐབ་གནང་སྟེ་གིས་སྦེ་ཏེ་ང་ར་འདི་ནང་ལུ་ཏེ་བཅའ་མར་གཏོགས་ཏེ་ང་ར་གིས་ངོ་སྤྲོད་ཕུལ་ནི་གི་གོ་སྐབས་ཐོབ་མི་འདི་ལུ་ཏེ་ག་ཅི་ཏེ་རྒྱང་བསྒྲགས་ལས་འཛིན་ལུ་ཏེ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ལགས་སོ། ཏེ་ད་ང་ར་གི་ངོ་སྤྲོད་དུམ་གྲ་ཅིག་ཏེ་ཞུ་བ་ཅིན་ཏེ་ངེའི་མིང་འདི་ཟླ་བ་ཚེ་རིང་ཟེར་སླབ་ཨིན། ཏེ་ང་ར་གི་གཡུས་འདི་ཧཱ་སྟོད་ཅུང་པ་ཏེ་བྱི་རྒེད་འོག་ཧཱ་རྫོང་ཁག་ལས་ཨིན་ཟེར་ཞུ་ནི་ཨིན་ལགས། ཏེ་ད་ང་ར་གི་ཤེས་ཚད་འདི་འབད་བ་ཅིན་ཏེ་ང་གི་མཐོ་རིམ་སློབ་གྲྭ་འདི་ཏེ་ཤེས་རབ་རྩེ་ཏེ་མཐོ་རིམ་སློབ་གྲྭ་ནང་ལས་ཏེ་མཐར་འཁྱོལ། ཏེ་མཐོ་རིམ་གཙུག་ལག་མཐོ་རིམ་གྱི་ཏེ་ཤེས་ཚད་འདི་རྒྱ་གར་གྱི་ཅེ་ནའི་SRM ཡུ་ནི་ཝར་སི་ཊི་ནང་ལས་ཏེ་མི་མང་བདག་སྐྱོང་ནང་ལུ་ཏེ་ང་གིས་མཐར་འཁྱོལ་ཡི་ཟེར་ཞུ་ནི་ཨིན་ལགས། ཏེ་ད་ང་ར་གི་ཉམས་མྱོང་སྐོར་ལས་ཞུ་བ་ཅིན་ད་ལྟོ་ཚུན་ཚོད་ཏེ་ལོ་ངོ་10་ལྷག་ཙམ་ཅིག་གི་རིང་ལུ་ཏེ་ང་གིས་ས་གནས་གཞུང་གི་གནས་ཚད་ཁར་ལུ་ཏེ་རྒེད་འོག་བདག་སྐྱོང་འགོ་དཔོན་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི་ཨིན། ལགས། ཏེ་དེ་སྦེ་ཕྱག་ཞུཝ་ད་ལུ་ཏེ་ལོ་ངོ་6་ལྷག་ཙམ་ཅིག་ཏེ་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་ཏེ་བདེ་བ་ཐང་རྒེད་འོག་ནང་ལུ་སྦེ་ཏེ་ཕྱག་ཞུ་ཡི། དེ་གི་བསྟུན་ཤུལ་བདའ་སྟེ་ཏེ་ང་བཅས་ར་ཧཱ་རྫོང་ཁག་ནང་ལུ་ཏེ་སོང་པའི་ཁར་རྒེད་འོག་གི་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ལགས། ཏེ་དེ་སྦེ་ཕྱག་ཞུཝ་ད་ལུ་ཏེ་ད་ང་བཅས་ཀྱི་མི་སེར་གྱི་སྒོ་གི་རྩ་བ་ལུ་ཏེ་ཐག་ཉེ་ཤོས་ཀྱི་ཏེ་གཞུང་ཅིག་ནང་ལུ་ཏེ་རྒེད་འོག་གི་གནས་ཚད་ཁར་ལུ་ཕྱག་ཞུ་སྟེ་གིས་སྦེ་ཏེ་འདི་ནང་ལུ་ཏེ་ཉམས་མྱོང་ཡང་ཏེ་ང་ར་མ་ཐོབ་ཐོབ་སྦེ་ཐོབ་ཅི་ཟེར་ཞུ་ནི་ཨིན་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གིས་ངོ་སྤྲོད་འདི་ཚུ་མ་བཏུབ་སྦེ་གསུངས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་འདི་དང་གཅིག་ཁར་ལུ་ཅིག་ད་ང་བཅས་སྤྱིར་བཏང་གི་དྲི་བ་ད་ག་ར་ལུ་ད་ཞུ་དགོ་པས། ད་མ་གཞི་འདི་མ་ཞུ་རུང་བཏུབ་པས། ཨིན་རུང་ད་འདི་ནཱ་བུ་ཏེ་དང་འདོད་ཅན་གྱི་མི་ངོམ་སྦེ་ཐོན་སྦེ་འབད་བའི་སྒང་ལས་ད་འདི་མ་ཞུ་བར་ཐབས་ར་མིན་ནུག་ལགས། ད་རྒྱལ་ཡོངས་ཚོགས་སྡེ་ནང་ལུ་ཏེ་ད་རང་གི་ཏེ་ལཱ་དང་གཡོག་འདི་ཚུ་ཡང་ག་ར་ཏེ་རྒྱབ་ཁར་བཞག་སྟེ་གིས་སྦེ་ད་དེ་སྦེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་དང་འདོད་བསྐྱེད་དེ་གིས་སྦེ་ཏེ་ནཱ་ལུ་བཅའ་མར་གཏོགས་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་ལགས། ད་འདི་གོ་སྐབས་ཅིག་ཡང་ཅིན་ད་ད་རེས་ཀྱི་ལཱ་དང་ཕྱདཔ་ད་ཨ་ཙི་ཙི་ཐོབ་གོ་ས་འབད་རུང་མཐོ་སུ་ཅིག་ཐོབ་ནི་ཅིག་ནི་འབད་རུང་མང་སུ་ཅིག་འདུག་མནོ་སྟེ་དེ་སྦེ་བཅའ་མར་གཏོགསཔ་མེན་ན་ཟེར་ལ་ལུ་ཅིག་གིས་དེ་སྦེ་ཐུགས་བཞེད་གནང་ནི་མས་པ་ལགས། ད་ནཱ་གིས་འདི་ནང་ལུ་ཅིག་ལགས། ལགས་སོ་ལགས། ཏེ་ད་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ཏེ་རྒྱལ་ཁབ་ད་འཛམ་གླིང་རྒྱལ་ཁབ་ཏེ་སྦོམ་ཤོས་གཉིས་ཀྱི་བར་ན་ལུ་ཏེ་རྒྱ་གར་དང་རྒྱ་ནག་གཉིས་ཀྱི་བར་ན་ལུ་ཏེ་སེན་མོ་བར་ན་གི་ཤིག་བཟུམ་སྦེ་ཚུད་དེ་ཡོད་དེ་འབད་ཚར་ཅི་རུང་ཏེ་ད་ལྟོ་ཚུན་ཚོད་ཏེ་རྒྱལ་ཁབ་གཞན་ག་གི་མངའ་འོག་ལུ་ཡང་མ་ཚུད་པར་ཏེ་རང་དབང་རང་བཙན་སྦེ་ཏེ་ང་བཅས་ར་མི་སེར་འདི་ཚུ་ཏེ་གངས་བར་ན་གི་ཆུ་འཐུང་སྤྲིན་བར་ན་གི་ཉིམ་སྲོ་སྟེ་གིས་སྦེ་ཏེ་དགའ་སྐྱིད་ཕུན་སུམ་ཚོགས་ཏོག་ཏོ་སྦེ་སྡོད་ནི་ཡོད་མི་འདི་ ང་བཅས་ར་མི་དབང་རིམ་བྱོན་ཚུ་གི་ཏེ་སྐུ་དང་གྲིབ་མ་ལས་ཨིན་པས་ཟེར་ཞུ་ནི་ཨིན་ལགས། ལྷག་པར་དུ་ཏེ་ང་བཅས་ར་གི་ཏེ་འབྲུག་པའི་མི་སེར་ཡོངས་ཀྱིས་ཏེ་ང་བཅས་ར་རྒྱལ་ཁབ་ནང་ལུ་རྒྱལ་ཁྲིམས་གསེར་གྱི་གཉའ་ཤིང་དང་ཏེ་ཆོས་ཁྲིམས་དར་གྱི་མདུད་ཕུད་འདི་ཚུ་ལུ་ཏེ་བརྩི་བཀུར་ཡོད་པའི་གི་ཏེ་གྲུབ་འབྲས་ཅིག་ཏེ་ཨིན་པས་མཇལཝ་མས་ཟེར་ཞུ་ནི། ཏེ་ད་ང་བཅས་ར་གསེར་ཁྲི་རྩ་བ་ལས་ཏེ་ང་བཅས་ར་འབྲུག་པའི་མི་སེར་ཡོངས་ལུ་ཏེ་གསོལ་རས་སྦེ་གནང་ཡོད་པའི་གི་དམངས་གཙོ་གི་རིང་ལུགས་འདི་ནང་ལུ་ཏེ་དབུ་འཕང་མཐོ་བའི་གི་ཚོགས་ཁང་གོང་འོག་གཉིས་ཡོད་ས་ལས་ཏེ་ད་རྒྱལ་ཡོངས་ཚོགས་སྡེ་འདི་གི་ཏེ་འགན་འཁྲི་དང་ཏེ་ལཱ་འགན་འདི་ཚུ་ཏེ་ང་བཅས་ར་གི་སྲིད་དང་གཅིག་ཁར་འབྲེལ་བ་མེད་པ་སྦེ་ཏེ་ད་ཁྲིམས་དང་ཏེ་སྲིད་བྱུས་འདི་ཚུ་བརྩམ་ནི་གི་ཏེ་འགན་འཁྲི་ཧྲིལ་བུ་འདུག་ཟེར་ཞུ་ནི་ཨིན། ལགས། འདི་དང་གཅིག་ཁར་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་དུས་ཀྱི་འཕོ་འགྱུར་དང་ཏེ་རྒྱལ་ཁབ་ཀྱི་ཡར་རྒྱས་གོང་འཕེལ་གྱི་ཏེ་འགྱུར་བ་དང་བསྟུན་ཏེ་གི་སྦེ་ཏེ་འདི་ཚུ་བསྐྱར་ཞིབ་འབད་དེ་གི་སྦེ་ལེགས་བཅོས་འབད་ནི་གི་འགན་ཁུར་ཏེ་ཕོགཔ་མས་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ཕྱག་ལཱ་ག་ཅི་ར་གནང་རུང་དེ་ལས་ལས་རིམ་དང་ཡར་རྒྱས་གོང་འཕེལ་གྱི་ཏེ་ལས་རིམ་ག་ཅི་ར་བརྩམས་ཏེ་གི་སྦེ་ལག་ལེན་འཐབ་སྟེ་འབད་རུང་ཏེ་འདི་ཚུ་གི་ཏེ་ལམ་སྟོན་ཏེ་གཙོ་བོ་ཅིག་ཏེ་ང་བཅས་ར་ཁྲིམས་དང་སྲིད་བྱུས་འདི་ཚུ་ཨིན་པ་ལུ་བརྟེན་ཏེ་གི་སྦེ་ཏེ་ད་ལྟོ་ཚུན་ཚོད་རྒྱལ་འོག་གི་གནས་ཚད་ཁར་ལུ་ཏེ་ང་ར་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ཏེ་ལོ་ངོ་མང་ཧེང་བཟུམ་ཅིག་གི་ཏེ་ཉམས་མྱོང་དང་འདི་ཚུ་གིས་ཏེ་འདི་ནང་ལུ་ཕན་ཅིག་མི་ཐོགས་ག་ཟེར་མནོ་སྟེ་གི་སྦེ་ཏེ་འདི་ནང་ལུ་འབྲེལ་བ་བཅའ་མར་གཏོགས་ནི་གི་དང་འདོད་བསྐྱེད་དོ་ཟེར་ཞུ་ནི། ལྷག་པར་དུ་ཏེ་ང་བཅས་ར་གཞུང་གི་ཁ་ཐུག་ལས་ཏེ་ཕྱག་ལཱ་ག་ཅི་གནང་སྟེ་འབད་རུང་འདི་ཚུ་གི་ཏེ་ད་གོང་འཕེལ་གྱི་ཏེ་ལས་རིམ་འདི་ཚུ་ཏེ་ག་དེ་སྦེ་ཡོད་དེ་འབད་རུང་ཏེ་འདི་ཚུ་བསྐྱར་ཞིབ་འབད་ནི་གི་ཏེ་འགན་ཁུར་དང་འགན་འཁྲི་རྒྱལ་ཡོངས་ཚོགས་སྡེ་ལུ་ཡོད་པ་ལུ་བརྟེན་ཏེ་གི་སྦེ་ཏེ་དྭངས་གསལ་སྦེ་མི་སེར་ལུ་ཕྱག་ཕྱིད་ཞབས་ཏོག་ཞུ་ཚུགས་ནི་མས་ཟེར་མནོ་སྟེ་གི་སྦེ་ཏེ་འདི་ནང་ལུ་བཅའ་མར་གཏོགས་གཏོགསཔ་ཨིན། ཏེ་སྟོབས་དང་གོ་ས་གི་དོན་ལུ་དང་ཏེ་རང་ལུ་ཏེ་དེ་བ་དྲག་པའི་གི་ཏེ་ཐོན་འོང་ཟེར་མནོ་གི་ག་ཅི་ལོ་ཁེབ་ས་དང་འདི་ཚུ་ཏེ་ཐོབ་པའི་གི་རེ་ཆེ་བསྐྱེད་དེ་གི་སྦེ་རྩ་ལས་ར་མེན། ཏེ་ད་གཞན་མི་དང་རང་ཟེར་མི་འདི་དུམ་གྲ་ཅིག་མི་འདྲ། ག་ཅི་སྨོ་ཟེར་བ་ཅིན་རང་ལུ་ཡོད་རུང་མེད་རུང་ཏེ་གཡོག་ཅིག་བ་གི་མི་འདི་ཚུ་ཡང་ཏེ་རྒྱབ་ཁར་བཀོ་བཞག་སྟེ་གི་སྦེ་ཏེ་མི་སེར་ལུ་ད་ལྟོ་རྒེད་འོག་ཅིག་གི་ཏེ་ད་བདག་འཛིན་འཐབ་སྟེ་གི་སྦེ་ཏེ་མི་སེར་ལུ་ཕྱག་ཕྱིད་ཞུ་ཡི། ད་ལས་ཕར་ཏེ་ད་རྒྱལ་ཡོངས་ཀྱི་གནས་ཚད་ཁར་ལུ་དང་ལྷག་པར་དུ་ང་བཅས་ར་ཏེ་ཧཱ་རྫོང་ཁག་ཅིག་གི་ཏེ་རྒེད་འོག་དྲུག་གི་མི་སེར་ལུ་ཏེ་ཕྱག་ཕྱིད་ཞབས་ཏོག་ཅིག་ཏེ་ཞུ་ཚུགས་པ་ཅིན་ཟེར་མནོ་སྟེ་གི་སྦེ་ཏེ་ནཱ་འདི་ནང་ལུ་ཏེ་བཅའ་མར་གཏོགས་ནི་གི་དང་འདོད་བསྐྱེད་བསྐྱེདཔ་ཨིན་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ། ལགས་ད་མ་པ་ད་ལྟོ་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ར་རྒེད་འོག་གི་གནས་ཚད་ཁར་ལུ་ཕྱག་ཞུ་སྟེ་སྦེ་ལོ་ངོ་མང་རབས་ཅིག་ཏེ་དེ་སྦེ་ནཱ་གིས་ཞུ་ནུག། ཨིན་རུང་ཏེ་ད་རེས་རྒེད་འོག་གི་གནས་ཚད་ཁ་ལས་ཕྲང་ཕྲང་ས་ང་བཅས་ར་ད་ཁྲིམས་བཟོ་གི་ཏེ་དབུ་འཕང་མཐོ་བའི་གི་ཚོགས་ཁང་ནང་ལུ་དེ་སྦེ་འབདཝ་ད་ལུ་ཏེ་འབད་ཚུགས་ནི་བཟུམ་ཅིག་ཏེ་ཁྱོད་ར་གིས་ཕོ་ཚོད་ཅིག་མཐོངམ་མས་ལགས། ད་ང་བཅས་ཀྱིས་ཨ་ནི་སྦེ་བལྟ་འབད་བ་ཅིན་ད་ཧེ་མ་ར་རྒེད་འོག་གི་གནས་ཚད་ཁར་དེ་ལས་རྫོང་ཁག་དེ་ལས་ལྷན་ཁག་ནང་འོང་སྟེ་གི་སྦེ་ཉམས་མྱོང་ཅིག་ཉམས་མྱོང་ཐོབ་སྟེ་གི་སྦེ་འགྱོ་བ་ཅིན་ཏེ་ནཱ་ལས་ཕར་ཏེ་ག་ཅི་ར་ད་དེ་བཟུམ་གྱི་དབུ་འཕང་མཐོ་བའི་གི་ཚོགས་ཁང་ནང་ལུ་ཕྱག་ལཱ་གནང་རུང་ཡང་ཏེ་ཉམས་མྱོང་ལུ་བརྟེན་ཏེ་གི་སྦེ་འབད་ནི་གི་ཏེ་ཨ་ནི་བཟུམ་ཅིག་མཐོངམ་མས། ཨིན་རུང་ད་ནཱ་གིས་ཕྲང་ཕྲང་ས་ད་ང་བཅས་ར་རྒེད་འོག་གི་གནས་ཚད་ཁ་ལས་ཏེ་ཚོགས་ཁང་ནང་ལུ་དེ་སྦེ་བཅའ་མར་གཏོགས་ཚོགས་སྡེ་གི་གྲངས་སུ་འཛུལ་སྦེ་འབདཝ་ད་ལུ་དེ་ནང་ལུ་ཅིག་ག་དེ་སྦེ་ད་ཁྱོད་ར་གིས་འདི་ཐུགས་བཞེད་ཅིག་ག་དེ་སྦེ་གནང་ཡི་ལགས། ད་ང་བཅས་ཏེ་རྒེད་འོག་བདག་སྐྱོང་འགོ་དཔོན་སྦེ་ཏེ་ཕྱག་ཞུཝ་ད་ལུ་ང་བཅས་ཀྱི་ཏེ་འགན་ཁུར་དང་འགན་འཁྲི་འདི་ངོ་མ་འདི་ར་ཏེ་རྒེད་འོག་གི་ད་ཡིག་ཚང་ནང་ལས་ཏེ་ཉིན་ལྟར་གྱི་རྒེད་འོག་བདག་སྐྱོང་གི་ཏེ་ལཱ་འདི་ཚུ་ཏེ་མི་སེར་ལུ་ཞབས་ཏོག་ཞུ་ནི་དང་འདི་ཚུ་གི་ཏེ་འགན་ཁུར་འདི་ཧྲིལ་བུམ་ཕོགཔ་ཨིན་ཟེར་ཞུ་ནི། ལགས། འདི་གིས་མ་དོ་བར་ཏེ་ད་རྒེད་འོག་གི་ཏེ་གཡུས་སྒོ་སོ་སོ་ནང་ལས་ཕར་ལུ་ཏེ་མི་སེར་དང་གཅིག་ཁར་འཆར་གཞི་བརྩམ་ནི་འདི་ཚུ་ཡང་ཏེ་ང་བཅས་གུ་ཏེ་མི་སེར་དང་གཅིག་ཁར་གྲོས་བསྟུན་འབད་དེ་གི་སྦེ་ཏེ་བསྟུན་གྲོས་རྐྱབ་སྟེ་གི་ཏེ་འཆར་གཞི་བརྩམ་ནི་གི་ཏེ་འགན་ཁུར་ཕོག་པའི་ཁར་ལུ་ཏེ་འཆར་གཞི་འདི་ཚུ་ཏེ་ང་བཅས་ཀྱིས་ད་ལག་ལེན་འཐབ་སྟེ་གི་སྦེ་ཏེ་གྲུབ་འབྲས་བཏོན། འདི་ཚུ་མི་སེར་གྱི་ཕྱག་ལུ་མ་ལྷོད་ཚུན་ཚོད་ཀྱི་ནང་འཁོད་ལུ་ཏེ་འདི་གི་འགན་ཁུར་ཏེ་ཧྲིལ་བུམ་ང་བཅས་གུ་ཕོགཔ་ཨིན་ཟེར་ཞུ་ནི་ཨིན་ལགས། ལགས། ཏེ་དེ་སྦེ་ཕོགཔ་ད་ལུ་ཏེ་འདི་ཚུ་གི་ལས་རིམ་འདི་ཚུ་ཏེ་ང་བཅས་ཀྱིས་ལག་ལེན་འཐབ་སྟེ་གི་སྦེ་འགྱོཝ་ད་ལུ་འབྲེལ་བ་ཡོད་པའི་གི་ཏེ་ལྷན་ཁག་དང་ལས་སྡེ་ལས་ཁུངས་རྫོང་ཁག་བདག་སྐྱོང་དྲུང་ཁག་བདག་སྐྱོང་ག་ར་དང་གཅིག་ཁར་འབྲེལ་བ་འཐབ་ད་ལུ་ཏེ་ང་བཅས་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་དང་གཅིག་ཁར་ཏེ་འདི་ཚུ་མཐུན་ཏེ་ར་ཏེ་ལག་ལེན་འཐབ་དགོ་ཟེར་ཞུ་ནི། ལགས། ལྷག་པར་དུ་རྒེད་འོག་བདག་སྐྱོང་ནང་ལུ་ཏེ་ལཱ་འབད་དེ་གི་སྦེ་ཕྱག་ཞུ་སྟེ་སྡོད་པའི་གི་སྐབས་ལུ་ཏེ་ང་བཅས་ཀྱིས་ད་བཅའ་ཁྲིམས་དང་བཅའ་ཡིག་འདི་ཚུ་ཏེ་ཟིན་བྲིས་བཏབ་ནི་དང་འདི་ཚུ་ནང་ལུ་ཡང་ ཏེ་ང་བཅས་ཀྱིས་བཅའ་མར་གཏོགས་ཡི་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་རྒེད་འོག་བདག་སྐྱོང་འགོ་དཔོན་གྱི་ཏེ་ལཱ་འགན་འདི་ཚུ་དང་ཏེ་ད་ལྟོ་རྒྱལ་ཡོངས་ཚོགས་སྡེ་གི་ཏེ་ཁྲིམས་བཟོ་གི་ཏེ་ཕྱག་འགན་འདི་ཚུ་ཏེ་གནམ་མེད་ས་མེད་ཏེ་འབྲེལ་བ་འདི་ཡོད་ཟེར་ཞུ་ནི་ཨིན་ལགས། ལགས་ལགས། འདི་འབད་ནི་འདི་གིས་ཏེ་ང་ར་གི་ཁ་ཐུག་ལས་འདི་ཚུ་ནང་ལུ་ཏེ་འཐུས་ཤོར་འགལ་ཤོར་མེད་པར་ག་དེ་དྲག་དྲག་རྩ་འགེངས་ཏེ་ར་ཏེ་ཕྱག་ཞུ་ཚུགས་འོང་ཟེར་མནོ་བའི་གི་ཏེ་ང་ར་དེ་སྦེ་ཡོད་ཟེར་ཞུ་ནི། ལགས་ལགས་བཀའ་དྲིན་ཆེ། ལགས་ཅིག་ཨ་ནི་ཞུ་ད་གེ་ལགས། ད་ནཱ་གིས་ལོག་ཅི་ར་གསུངས་ཏེ་ད་ང་བཅས་ར་རྒེད་འོག་གི་གནས་ཚད་ཁར་ལུ་ད་ཕྱག་ལཱ་འདི་ཚུ་གནང་དེ་ལས་ཏེ་ག་ཅི་ར་འབད་རུང་ཏེ་འཆར་གཞི་བརྩམ་ནི་གཞན་དང་གཞན་ཡང་ད་ང་བཅས་ར་གོང་འཕེལ་གྱི་ལས་སྣ་འདི་ཚུ་ནང་ལུ་ཕར་ཏེ་བཅའ་མར་ཏེ་རྒྱ་ཆེ་ཏོག་ཏོ་སྦེ་ར་གཏོགས་ཅི་ཟེར། ད་ད་རེས་འབདཝ་ད་ལུ་ང་བཅས་ཧ་ལམ་ད་ང་བཅས་སྲིད་ཚོགས་འགོ་བཙུགས་ཏེ་གིས་སྦེ་ཏེ་བཙག་འཐུ་རིམ་ཐེངས་གཉིས་དེ་རེ་མཇུག་བསྡུ་ཡི་ལགས། ད་འདི་གཉིས་ཆ་ར་ནང་ལུ་ཏེ་ནཱ་གིས་ཏེ་རྒེད་འོག་བདག་སྐྱོང་གི་འགོ་དཔོན་སྦེ་ཏེ་དེ་སྦེ་ཕྱག་ཞུ་ནུག། ད་རེས་ཁྱོད་ར་གིས་ཨ་ནི་སྦེ་གཟིགས་སྦེ་འབདཝ་ད་ལུ་ཏེ་ཁྱོད་ར་མར་ཏེ་འཆར་གཞི་བརྩམ་མི་འདི་ཡར་འགོ་ལས་གཞུང་གི་ཁ་ཐུག་ལས་འབད་རུང་འདྲ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་ཚུ་གི་ཁ་ཐུག་ལས་ཏེ་ཁྲིམས་བརྩམས་ཏེ་སྦེ་འབད་རུང་ཏེ་འདི་ནང་ལག་ལེན་འཐབ་མི་ཁྱོད་ར་ཆ་ཁྱབ་མར་ཏེ་རྒེད་འོག་བདག་སྐྱོང་ནང་ལུ་ཏེ་དེ་སྦེ་ཕྱག་ལཱ་གནང་འབདཝ་ད་དེ་གི་ཨ་ཙི་རེ་ཏེ་གནས་སྟངས་འདི་ཚུ་སྟབས་བདེཝ་མ་བདེཝ་རེ་འདུག། ད་འདི་བསྒྱུར་བཅོས་འབད་དགོཔ་ཅིག་འདུག་ཟེར་དེ་བཟུམ་གྱི་ཚོར་སྣང་ཅིག་བྱུང་ཡི་ག་ལགས། ག་དེ་སྦེ་འདུག་ལགས། དེ་ཚུ་ཅིག་ལགས། ལགས་སོ་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་དམངས་གཙོ་གི་རིང་ལུགས་ཏེ་འགོ་བཙུགས་ཏེ་གིས་སྦེ་ལོ་ངོ་ཏེ་བཅུ་ཕྲག་ཙམ་ཅིག་ཡར་སོང་ནུག་ཟེར་ཞུ་ནི་ཨིན་ལགས། ཏེ་དེ་གི་ནང་ལུ་ཏེ་ང་བཅས་ར་གི་ཏེ་ད་གཞུང་གི་ཕྱག་ལཱ་འདི་ཚུ་གནང་ས་ལུ་ཏེ་ད་མཇལཝ་ད་ལུ་ཏེ་གནམ་མེད་ས་མེད་ཏེ་རོགས་མ་བཏུབ་བཏུབ་སྦེ་ཏེ་གནང་དེས་ཟེར་ཞུ་ནི་ཨིན་ལགས། གྲུབ་འབྲས་འདི་ཚུ་ཡང་ཏེ་ད་གནམ་མེད་ས་མེད་ཏེ་རང་གི་རེ་བ་བ་ལྷགཔ་སྦེ་ཏེ་གནང་ས་ལུ་ཏེ་མཇལཝ་མས་ཟེར་ཞུ་ནི། ཏེ་ད་དཔེ་སྦེ་ཞུ་བ་ཅིན་ཏེ་གསོ་བ་ཁ་ཐུག་ལས་ད་དབུལ་ཕོངས་ཏེ་མར་ཕབ་བཏང་ནི་ནང་ལུ་ཏེ་གནམ་ལོ་2007ལུ་ཏེ་དབུལ་ཕོངས་ཀྱི་གནས་ཚད་འདི་ཏེ་བརྒྱ་ཆ་34འདུག་ལགས། ཏེ་2017ནང་ལུ་ཏེ་བརྒྱ་ཆ་5ལུ་མར་ཕབ་བཏང་ནུག། འདི་དང་ཆ་འདྲཝ་སྦེ་ཏེ་ང་བཅས་ར་ཨ་ལུ་གསར་སྐྱེས་ཀྱི་ཤི་རྐྱེན་གྱི་ཏེ་བརྒྱ་ཆ་འདི་ཏེ་མར་ཕབ་བཏང་ནུག། དེ་ལས་ང་བཅས་ར་ད་གྲོང་གསེབ་ནང་ལས་ཕར་ལུ་ཏེ་ད་ཁྲོམ་ཁ་ལུ་འདི་ཏེ་ད་འཚོ་བའི་གནས་སྟངས་སྐྱོང་ནི་གི་དོན་ལུ་ཏེ་ད་རང་གི་ཏེ་ལྡུམ་ར་དང་འདི་ཚུ་ནང་ལས་ཏེ་ཐོན་ཁུངས་མེད་དེ་འབད་རུང་ཏེ་ཉོ་ས་ཚུ་གི་དེམ་ས་གོ་འདུག་པ་ལགས། ད་ལྟོ་དགོ་པ་ཅིན་ད་ལྟོ་ར་ཉོ་ས་ནི་གི་ས་གོ་འདུག། ཏེ་ང་བཅས་ད་ཧཱ་གི་འབད་བ་ཅིན་ད་རྒེད་འོག་མར་མཐའ་ཟུར་གྱི་རྒེད་འོག་སོང་པའི་ཁ་དང་དེ་ལས་དགའ་སྐྱིད་གླིང་ཟེར་མི་འདི་ཚུ་ནང་ལུ་ཏེ་ད་ང་བཅས་ཀྱི་གཞུང་གི་ཁ་ཐུག་ལས་ཏེ་ད་སོ་ནམ་ཚོང་ཁང་ཏེ་གཞི་བཙུགས་མཛད་གནང་ཡི། འདི་གིས་གནམ་མེད་ས་མེད་ཏེ་མི་སེར་གྱི་འཚོ་བའི་གནས་སྟངས་དང་མི་སེར་ལུ་ཟས་བཅུད་ཅིག་ཐོབ་པའི་གི་ཏེ་འདི་ནང་ལུ་ཏེ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། དེ་ལས་ང་བཅས་ར་ཤེས་རིག་གི་ཁ་ཐུག་ལས་འབད་རུང་ཏེ་ད་སློབ་གྲྭ་ནང་ལུ་ཏེ་ད་སློབ་ཕྲུག་གི་ཏེ་འཛུལ་ཞུགས་ཀྱི་གྱངས་ཁ་འདི་ཚུ་ཡང་ཏེ་གནམ་མེད་ས་མེད་ཡར་སེང་འགྱོ་ནུག་ཟེར་ཞུ་ནི་ཨིན་ལགས། ཨིན་དེ་ར་འབད་རུང་ཏེ་ད་གནད་དོན་ཏེ་ད་ལ་ལུ་ཅིག་ཏེ་ཚ་གྱང་འབག་དགོ་པའི་གི་གནད་དོན་ནི་མཇལཝ་མས་ཟེར་ཞུ་ནི་ཨིན་ལགས། ལགས། ད་འདི་ཚུ་ནང་ལས་ཏེ་ང་བཅས་ར་ན་གཞོན་ལུ་ལཱ་གཡོག་ཏེ་མ་ལང་པའི་གི་དཀའ་ངལ། དེ་ལས་ཏེ་ད་ཁྲོམ་སྡེ་ནང་ལས་ཕར་ལུ་ཏེ་ད་ཁྲིམས་འགལ་གྱི་ལཱ་འདི་ཚུ་ཏེ་ཡར་སེང་འགྱོ་བའི་གི་དཀའ་ངལ། དེ་ལས་ཏེ་ན་གཞོན་ཏེ་རང་སྲོག་རང་གིས་བཅད་པའི་གི་དཀའ་ངལ། སྨྱོ་རྫས་དང་འདི་ཚུ་འབྲེལ་བའི་གི་དཀའ་ངལ། དེ་ལས་ཏེ་ད་ང་བཅས་ར་གི་ཏེ་ད་གཞུང་གི་ཁ་ཐུག་ལས་ཏེ་ད་བུ་ལོན་འདི་ཚུ་ཏེ་ཚད་ལས་བརྒལ་ཏེ་ལེན་པའི་གི་ལེན་མི་འདི་ཚུ་ཡང་ཏེ་ང་བཅས་ཚ་གྱང་འདི་འབག་དགོ་པས་ཟེར་ཞུ་ནི། ཨིན་དེ་ར་འབད་རུང་ཏེ་ད་བུ་ལོན་གྱི་ཐད་ཁར་ལུ་ཏེ་ང་བཅས་ད་ག་ཅི་ལོ་གྲོང་གསེབ་ནང་ལུ་ཏེ་གཞུང་ལས་སྐྱིན་འགྲུལ་ཞུ་དོ་བཟུམ་ཅིག་མས་ལགས། ཏེ་གཞུང་ལས་སྐྱིན་འགྲུལ་ད་འབུམ་གཅིག་དེ་ཅིག་ཞུ། འདི་གིས་ཏེ་བྱ་གི་ཕམ་འདྲཝ་ཅིག་བཙུགས། ཏེ་འདི་ནང་ལས་སྐྱིན་འགྲུལ་ལོག་བཏབ། ཏེ་རང་ཁེབ་ས་ཅིག་བཟོ། ཏེ་འདི་བཟུམ་ད་ཅོག་ར་གཅིག་སྦེ་ཏེ་བུ་ལོན་ལེན་ཏེ་འབད་རུང་ཏེ་འདི་ལུ་གནམ་མེད་ས་མེད་འདི་ཏེ་ཚ་གྱང་ལང་དགོཔ་འདི་མིན་འདུག། ཏེ་འདི་ཚུ་ཏེ་བཏབ་ནི་དང་ཏེ་གཞུང་ལུ་འོང་འབབ་བཟོ་ནི་གི་ཏེ་ཐབས་ཤེས་གནས་སྐབས་འདི་ཏེ་སྟོན་ཏེ་འདུག་ཟེར་ཞུ་ནི་ཨིན་ལགས། ལགས་ལགས། ལགས་ཅིག་འདི་དང་རིགས་བསྒྲེས་ཏེ་ར་ཅིག་ཨ་ནི་ཞུ་གེ་ལགས། ད་ནཱ་གིས་ད་ལྟོ་ད་ང་བཅས་ར་གཞུང་གི་ཁ་ཐུག་ལས་ཀྱི་ཏེ་ལས་སྣ་ཨ་ནི་འཆར་གཞི་འདི་ཚུ་ལེགས་ཤོམ་ཡོད་པའི་གི་ཁར་ལུ་ད་ལ་ལུ་ཅིག་བསྒྱུར་བཅོས་དང་ལེགས་བཅོས་གནང་དགོ་པའི་གི་ད་ཁྱོད་ར་ག་དེམ་ཅིག་སྦེ་ཏེ་རྒྱལ་ཡོངས་ཚོགས་སྡེ་གི་གྲངས་སུ་ལུ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ལྟོ་ཁྱོད་ར་གིས་གསུངས་མི་གི་ད་ང་བཅས་ར་ན་གཞོན་དང་འབྲེལ་བའི་དཀའ་ངལ་ལཱ་གཡོག་ལས་བརྟེན་པའི་གི་སྟབས་མ་བདེཝ། དེ་ལས་ང་བཅས་ར་ཏེ་སྨྱོ་རྫས་དང་ཏེ་རང་སྲོག་གཅོད་པའི་གི་སྟབས་བདེཝ་མ་བདེཝ་ད་འདི་ལོ་ལྟར་བཞིན་དུ་ཏེ་ང་བཅས་ར་ནཱ་ལོ་རྒྱུས་ལེ་ཤ་ར་ཐོན་དོ་ལགས། འདི་ཚུ་ང་བཅས་ར་ཁྲིམས་ཅིག་སྒྲིང་སྒྲི་བཟོ་སྟེ་གི་སྦེ་འབད་ཚུགས་ནི་གི་ཐབས་ལམ་ཅིག་གཟིགསཔ་མས་ག་ལགས། ད་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་དེ་གུ་བརྩོན་ཤུགས་ཅིག་ག་དེ་སྦེ་བསྐྱེད་ནི་འཆར་གཞི་རེ་ཡོད་ག་ལགས། ད་ཁྲིམས་ཀྱི་ཐད་ཁར་ཞུ་བ་ཅིན་ཏེ་ང་བཅས་ར་ཏེ་ག་ཅི་ལོ་གཞུང་གི་ཁ་ཐུག་ལས་ཏེ་ཁྲིམས་འདི་ཏེ་ ཏེ་ག་དེ་དམ་དམ་སྦེ་བཟོ་ག་དེ་སྦེ་ལེགས་ཤོམ་བཟོ་ཚུགས་ཚུགསཔ་ཏེ་བཟོ་སྟེ་གི་སྦེ་ཏེ་མཇལཝ་མས་ཟེར་ཞུ་ནི། ཨིན་དེ་ར་འབད་རུང་ཏེ་ད་དཀའ་ངལ་འདི་ཚུ་གི་གྲས་ཁར་ལུ་ཏེ་ན་གཞོན་དང་འབྲེལ་བའི་གི་དཀའ་ངལ་འདི་ཚུ་འདི་གཙོ་བོ་ར་ཏེ་འབྱུང་ཁུངས་འདི་ངོ་མ་འདི་ཏེ་ལཱ་གཡོག་མེད་པའི་གི་དཀའ་ངལ་ལས་བརྟེན་ཏེ་གི་སྦེ་བྱུངམ་མེན་ན་ཟེར་མནོ་བའི་གི་ཏེ་འདི་ལུ་དོགས་པ་ཡོད་ཟེར་ཞུ་ནི། ལགས། ག་ཅི་སྨོ་ཟེར་བ་ཅིན་ཁྲོམ་སྡེ་ནང་ལས་ཕར་ད་དཀའ་ངལ་ཏེ་ད་སྨྱོ་རྫས་ཀྱི་དཀའ་ངལ་དེ་ལས་ཏེ་ཁྲིམས་འགལ་གྱི་དཀའ་ངལ་འདི་ཚུ་ག་ར་ཏེ་ད་སློབ་ཕྲུག་འདི་ཚུ་ཡོན་ཏན་ཏེ་སྦྱང་ཚར་བའི་མཐའ་མ་ལུ་ཏེ་གཡོག་ཅིག་མ་ཐོབ་པ་ལུ་བརྟེན་ཏེ་གི་སྦེ་ཏེ་ཁྲོམ་ཁ་ལས་ཕར་སྡོད། ཏེ་འདི་ནང་ལུ་ཏེ་འབད་ཐབས་གཞན་མེད་པ་ལུ་ཏེ་འདི་བཟུམ་མའི་གི་ཏེ་བྱ་བ་ངན་པའི་གི་ལཱ་འདི་ཚུ་ལུ་ཏེ་ཤུགས་ཐལཝ་མེན་ན་ཟེར་མནོ་བའི་གི་དོགས་པ་ཡོད་ལགས། ལགས། འདི་འབད་ནི་འདི་གིས་ཏེ་ད་ཁྲོམ་སྡེ་ནང་ཟེར་ནི་མེད་གྲོང་གསེབ་ནང་ཟེར་ནི་མེད་ཏེ་གྲོང་གསེབ་ནང་ལུ་ཡང་ང་བཅས་ད་ན་གཞོན་གཡོག་མེད་མི་ལེ་ཤ་ར་ཡོད་ལགས། ང་བཅས་ཀྱིས་ད་ང་བཅས་ཕྱག་ཞུ་ས་ར་ཏེ་གྲོང་གསེབ་ནང་ལས་ཕར་ཨིན། འདི་གི་སྐོར་ལས་ང་བཅས་ག་དེ་ཅིག་ཤེས། དེ་འབདཝ་ལུ་བརྟེན་ཏེ་གི་སྦེ་ཏེ་གཡོག་གི་ད་ས་སྟོང་ད་འདི་གི་གོ་སྐབས་བཟོ་ནི་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ད་དཔེ་ཅིག་སྦེ་ཞུ་བ་ཅིན་མདང་ཞག་ང་རའི་གཡུས་ཁ་ལུ་ཏེ་འཆར་གཞི་12བརྩམ་ནི་གི་དོན་ལུ་ཏེ་ལས་སྣ་འདི་ཚུ་བསྡུ་ལེན་འབད་བར་ཏེ་རྒེད་འོག་ནང་ལས་དེ་སྦེ་བྱོན་ཏེ་དེ་ཁར་ལུ་ཏེ་འཛོམས་འདུ་ནང་ལུ་ང་ར་ཡང་བཅའ་མར་གཏོགས་སྦེ་འབདཝ་ད་ལུ་ཏེ་ང་བཅས་གཡུས་ཁ་ལུ་ཡང་ཏེ་ད་ན་གཞོན་འདི་ཚུ་ཏེ་ད་གཡོག་མ་ཐོབ། ཏེ་ད་སོ་ནམ་གྱི་ཞིང་ལཱ་དང་འདི་ཚུ་འབད་བ་ལུ་ཧེ་མ་ལས་འབད་འབདཝ་གི་སྦྱང་བ་མེད་འབད་ནི་འདི་གིས་ཏེ་ལཱ་ཁག་འདུག་ལགས། ཨ་ནི་འབད་ནི་འདི་གིས་ཏེ་ང་གིས་ཨ་ནི་སྦེ་ཞུ་ཡི། ཏེ་ད་ང་བཅས་ཀྱི་ནང་ལུ་ཏེ་ད་ལག་བཟོ་དང་འབྲེལ་བའི་གི་ཏེ་ལས་སྡེ་བཟུམ་ཅིག་ཏེ་འགོ་བཙུགས་ཚུགས་པ་ཅིན་ཟེར། ཏེ་ད་འདི་ནང་ལུ་སྦྱོང་བརྡར་རེ་བྱིན། དེ་ལས་ཏེ་ཁོང་ར་གིས་བཟོ་མི་འདི་ཚུ་ཏེ་བཙོང་ཚུགསཔ་སྦེ། ཏེ་དཔེ་སྦེ་ཞུ་ན་ཏེ་ད་ང་བཅས་ཀྱི་ཕར་ཧཱ་ལུ་ཡོད་པའི་གི་ཏེ་གོ་ལ་གི་རྒྱབ་ཁ་ལས་མར་སོང་པའི་ཁ་ལས་མར་ལུ་ཡང་ཏེ་ད་བཀྲ་ཤིས་གཡང་རྩེ་ལས་ཨ་ནི་དག་པ་དང་འདི་ཚུ་བཟོ་ནི་གི་འབོ་འདི་ཕར་ལས་སྤོ་འོངམ་མས་ལགས། ལགས། ཏེ་འདི་ཚུ་ད་ང་བཅས་ར་གི་ན་གཞོན་ཕར་གཡུས་ཁ་ལས་ཕར་དང་དེ་ལས་རྫོང་ཁག་ནང་ལས་ཕར་ཡོད་མི་གི་ན་གཞོན་འདི་ཚུ་ལུ་སྦྱོང་བརྡར་བྱིན་ཏེ་གི་སྦེ་ཏེ་ང་བཅས་ར་གིས་ཕར་ལས་ཏེ་ལག་ལེན་འཐབ་ཚུགས་པ་ཅིན་ཏེ་གནམ་མེད་ས་མེད་གཞན་ཁ་ལས་ཕར་ཏེ་དོ་འགྲན་འབད་དེ་གི་སྦེ་གཡོག་འཚོལ་བར་འགྱོ་མི་དགོ་པས། ཏེ་འདི་ནང་ལུ་གོ་སྐབས་ལགས། ཏེ་དེ་སྦེ་ཐོབ་མས་ཟེར་ཞུ་ནི་ལགས། ལགས། ལགས། ད་ནཱ་ད་ཧཱ་རྫོང་ཁག་ལས་འབད་འབདཝ་ད་ལུ་ད་ཁྱོད་ར་གི་ཁ་ཐུག་ལས་ད་ག་དེམ་ཅིག་སྦེ་ད་ཧཱ་རྫོང་ཁག་གི་ཏེ་འདི་ནང་ལུ་ད་ཁྱོད་ར་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་གི་དོན་ལུ་ད་ཁོང་ར་རྫོང་ཁག་གི་ཏེ་རྒེད་འོག་དྲུག་གི་མི་སེར་ཚུ་ལུ་ད་ཁྱོད་རའི་ཁ་ཐུག་ལས་ཁོང་ལུ་ད་ཁས་བླངས་ཟེར་རུང་འདྲ། ད་འདི་ནང་ལས་ཁྱོད་ར་གིས་ཏེ་ད་བརྩོན་ཤུགས་བསྐྱེད་དེ་གི་སྦེ་ཏེ་གོང་འཕེལ་གྱི་ལས་སྣ་ཅིག་འཆར་གཞི་ཅིག་ག་དེ་སྦེ་ར་བརྩམས་ཏེ་ཡོད་ག་ཟེར་ལགས། ད་ཁས་བླངས་ཟེར་འདྲ་ཟེར་ཏེ་ད་ཞུ་རུང་ཏེ་ད་སྲིད་ཚོགས་ནང་ལུ་བཅའ་མར་གཏོགས་མི་འདི་ཚུ་བཟུམ་སྦེ་ཏེ་ང་བཅས་ཀྱིས་གནམ་མེད་ས་མེད་ཏེ་ད་ཆུ་མེད་ས་ལུ་ཆུ་དང་ཟམ་མེད་ས་ལུ་ཟམ་བཙུགས་གེ་ཟེར་ཏེ་གི་སྦེ་ཏེ་འདི་བཟུམ་མའི་གི་ཁས་བླངས་འདི་ཏེ་ཡོདཔ་སྦེ་མིན་འདུག་ཟེར་ཞུ་ནི། ཏེ་འདི་ལུ་ཏེ་ང་བཅས་ར་གི་མི་སེར་འདི་ཚུ་གིས་ཏེ་ག་དེམ་ཅིག་ད་མཁྱེན་པས་ཟེར་ཞུ་ནི་ལགས། ནཱ་ཏེ་ར་ཏེ་ཉམས་མྱོང་ཚུད་སོ་ནུག། ཨིན་ཏེ་ར་འབད་རུང་ཏེ་ད་ང་བཅས་ར་གི་ཏེ་ད་བསྐྱར་ཞིབ་ཀྱི་ཏེ་འགན་འཁྲི་དང་འགན་ཁུར་ཡོད་པ་ལུ་བརྟེན་ཏེ་གི་སྦེ་ཏེ་ད་མི་སེར་གྱི་ཁ་ཐུག་ལས་ཏེ་འཆར་གཞི་གོང་འཕེལ་གྱི་ལས་སྣ་འདི་ཚུ་ག་དེ་སྦེ་བརྩམས་ཏེ་འོང་སྟེ་གི་འབད་རུང་ཏེ་འདི་ཚུ་ཏེ་ལེགས་ཤོམ་སྦེ་གྲུབ་འབྲས་ཐོན་ནི་ནང་ལུ་ཏེ་བསྐྱར་ཞིབ་དང་འདི་ཚུ་ནང་ལུ་ཏེ་བཅའ་མར་གཏོགས་ཏེ་གི་སྦེ་ཏེ་ག་དེ་དྲག་དྲག་ཕྱག་ཞུ་འོང་ཟེར་ཞུ་ནི། ལྷག་པར་དུ་ཏེ་ང་བཅས་ར་ཁྲིམས་དང་སྲིད་བྱུས་འདི་ཚུ་ཏེ་ག་ཅི་ར་བརྩམས་ཏེ་གི་འབད་རུང་ཏེ་ད་ང་བཅས་ར་གི་རྒྱལ་ཡོངས་ཀྱི་ཏེ་རྩ་ཁྲིམས་ཆེན་མོ་གི་དགོངས་དོན་ལས་མ་འགལ་བ་ལུ་ཏེ་ཕྱག་ཞུ་འོང་ཟེར་ཞུ་ནི་ཨིན་ལགས། ཏེ་འདི་དང་གཅིག་ཁར་ལུ་ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཏེ་བཀའ་སློབ་བཟང་པོ་འདི་ཏེ་ནམ་ར་འབད་རུང་ཏེ་སེམས་ཁར་དྲན་ཏེ་གི་སྦེ་ཏེ་ད་རྒྱལ་ཁབ་ཀྱི་ཞི་བདེ་དང་རང་དབང་སྲུང་སྐྱོབ་ལུ་ཏེ་ག་དེ་དྲག་དྲག་ཕྱག་ཕྱི་ཞབས་ཏོག་ཏེ་ཞུ་འོང་ཟེར་ཞུ་ནི་ཨིན་ལགས། ལགས། ཏེ་མི་སེར་ལུ་ཡང་ཏེ་ད་ཞབས་ཏོག་འདི་ཚུ་ཕུལ་ནི་ནང་ལུ་ཡང་ཏེ་མི་སེར་ཉམ་ཆུང་ཏེ་ད་ལ་ལུ་གིས་ཏེ་མགུ་མི་ཐོན་ལགས། གྲོང་གསེབ་ནང་ལས་ཕར་ཏེ་ད་མི་སེར་ཏེ་རྒེད་འོག་བདག་སྐྱོང་གི་ཡིག་ཚང་ནང་ལུ་ར་ཏེ་མགུ་མ་ཐོན་མི་ལེ་ཤ་ཡོད་ལགས། ཏེ་འདི་དང་གཅིག་ཁར་ལུ་ད་གཞན་ཁ་ལས་ཕར་གྱི་ཡིག་ཚང་འདི་ཚུ་ལས་བརྒྱུད་དེ་གི་སྦེ་ཏེ་ད་ཞབས་ཏོག་རེ་ཞུ་དགོཔ་ཡོད་པ་ཅིན་ཏེ་འདི་ཚུ་ནང་ལུ་ཡང་ཏེ་ང་ར་གིས་ག་དེ་དྲག་དྲག་ཏེ་ཞབས་ཏོག་འདི་ཚུ་ཕུལ་ནི་ནང་ལུ་རྒྱབ་སྐྱོར་དང་ཏེ་ཁོང་གི་ཆ་རོགས་འབད་འོང་ཟེར་ཞུ་ནི་སྦེ་ཨིན་ལགས། ལགས། ལགས། ཏེ་གཅིག་འདི་ད་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་ག་དེམ་ཅིག་སྦེ་ཏེ་བཙག་འཐུ་གྲུབ་འབད་བ་ཅིན་ཏེ་ད་རང་རྐྱངམ་གཅིག་གི་བསམ་འཆར་འདི་ཏེ་ཚོགས་ཁང་ནང་ཞུ་སྟེ་གི་སྦེ་འབད་བ་ཅིན་ཏེ་འདི་གིས་ཏེ་གྲུབ་འབྲས་ཅིག་ལེགས་ཤོམ་ཐོན་ནི་བཟུམ་སྦེ་མི་མཇལ་ལགས། དེ་འབད་ནི་འདི་གིས་ད་ཚོགས་ཁང་ནང་ལུ་ཡང་ཏེ་གསུང་གྲོས་འདི་ཚུ་སྒུག་མ་ཚུགས་པའི་གི་ཧེ་མ་ལས་ཏེ་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ཏེ་ང་བཅས་ར་ཏེ་མི་སེར་གྱི་ཏེ་བསམ་འཆར་དང་མི་སེར་གྱི་བསླབ་བྱ་འདི་ཚུ་ཏེ་བསྡུ་ལེན་འབད་དེ་གི་སྦེ་ཏེ་ཚོགས་ཁང་ནང་རང་རྐྱང་གི་བསམ་འཆར་མེན་པར་ཞིན་ན་མི་མང་ལུ་ཕན་ཐོགས་པའི་གི་མི་མང་གི་བསམ་འཆར་འདི་ཏེ་ང་བཅས་ཀྱིས་ག་དེ་དྲག་དྲག་ཏེ་འདི་ཕུལ་འོང་ཟེར་ཞུ་ནི། འདི་དང་གཅིག་ཁར་ལུ་ཏེ་ཚོགས་ཁང་ནང་ལུ་གསུང་གྲོས་བྱུང་མི་འདི་ཚུ་ཡང་ཏེ་མི་སེར་ལུ་ཏེ་སྙན་ཞུ་ཕུལ་དགོཔ་འདི་ཏེ་ད་རང་རང་སོ་སོ་གི་ཏེ་འགན་ཁུར་ཨིནམ་ལུ་བརྟེན་ཏེ་གི་སྦེ་འདི་ཚུ་ཡང་དུས་ཚོད་ཁར་ལུ་ཏེ་ག་དེ་དྲག་དྲག་མི་སེར་ལུ་ཏེ་ལྷོདཔ་སྦེ་ཏེ་གོ་བརྡ་འཕྲོདཔ་སྦེ་ར་ཏེ་ཕུལ་འོང་ཟེར་ཞུ་ནི་ལགས། ལགས། ལགས། ད་མ་པ་ད་ནཱ་གི་ཁ་ཐུག་ལས་ད་རང་སོ་གི་ད་ག་ར་གིས་མ་མཁྱེནམ་མིན་ནུག། ད་རེས་ང་བཅས་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་མི་ངོམ་ག་ར་གིས་ད་འདི་ནང་ལུ་ད་ང་བཅས་ར་གི་ད་ཁོང་ར་གི་ཁས་བླངས་ཅིག་ག་དེ་སྨོ་ཟེར་ད་ག་ར་གིས་ཅོག་འཐདཔ་སྦེ་ར་གསུང་གནངམ་མས་ལགས། ད་འདི་རྐྱངམ་ཅིག་གིས་མི་དོ། ད་ལུ་ང་བཅས་ར་ཅིག་ད་ཅི་ནཱ་གིས་གསུང་ཡང་གསུངས་ཏེ་ད་ཧཱ་རྫོང་ཁག་བཟུམ་ཅིག་འབད་བ་ཅིན་ད་འདི་ནང་ལུ་ད་ང་བཅས་ར་གོ་སྐབས་དང་འོས་འབབ་ཡོད་པའི་གི་ལོ་རྒྱུས་འདི་ཚུ་ལེ་ཤ་ར་གསུངས་ཏེ། ད་ང་བཅས་ར་གཞུང་གི་སྲིད་བྱུས་ར་འབད་རུང་ཏེ་ལུང་ཕྱོགས་འདི་འདྲ་མཉམ་སྦེ་ཏེ་གོང་འཕེལ་གཏང་དགོ་པའི་གི་ད་འཆར་གཞི་འདི་ཚུ་ཡང་འདུག། དེ་ལས་འདི་ནང་ལུ་ཏེ་ལས་སྣ་འདི་ཚུ་ཡང་བརྩམས་ཏེ་འདུག། ཨ་ནི་འབདཝ་ད་ལུ་ཁྱོད་ར་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ད་ལུང་ཕྱོགས་ཀྱི་འདྲ་མཉམ་ཟེརཝ་ད་ལུ་འདི་ནང་ལུ་ད་ཅི་ཧཱ་རྫོང་ཁག་བཟུམ་ཅིག་འབད་བ་ཅིན་ད་ང་བཅས་རྫོང་ཁག་ཚུ་ལས་ཨ་ཙི་ཙི་མཐའ་ཟུར་ཚར་ཅིག་སྦེ་དེ་སྦེ་བརྩིཝ་མས། ཨ་ནི་འབདཝ་ད་ཏེ་འདི་ཅིག་ག་དེ་སྦེ་ཁག་ཆེ་ཨིན་ན་ཟེར། ལུང་ཕྱོགས་འདྲ་མཉམ་གྱི་ད་འདི་གོང་འཕེལ་འདི་ཏེ་དགོཔ་ག་དེམ་ཅིག་ཁག་ཆེཝ་འདུག་ག། འདི་ནང་ལུ་ཁྱོད་ར་གི་ཁ་ཐུག་ལས་ད་ག་དེམ་ཅིག་ཁྱོད་ར་རྒེད་འོག་ནང་ལས་ཕར་ཕྱག་ཞུ་སྟེ་གི་སྦེ་ཞུ་ན། ཨ་ནི་འབདཝ་ད་འདི་གིས་ཅིག་ཡང་ཏེ་བརྩོན་ཤུགས་བསྐྱེད་དགོཔ་འདི་ག་དེ་སྦེ་ཁག་ཆེ་ནི་མས་ག་ཟེར་ལགས། ཐུགས་བདེན་མས་ལགས། ད་ལུང་ཕྱོགས་འདྲ་མཉམ་གྱི་ཐད་ཁར་ལུ་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཁག་ཆེཝ་ད་ལུ་ད་གཞན་མི་བཟུམ་སྦེ་ཏེ་ད་ཁྲོམ་གནམ་མེད་ས་མེད་ཏེ་རྒྱ་སྐྱེད་དང་དེ་བཟུམ་མའི་གི་ཚོང་འབྲེལ་གྱི་ཐོག་ལུ་སྦེ་འབད་བ་ལུ་ཏེ་ང་བཅས་ཀྱི་རྫོང་ཁག་ནང་ལུ་ཏེ་མི་རློབས་པའི་ཚད་ཅིག་བ་གིས་མེད། ཏེ་དེ་བཟུམ་ནང་ལུ་ཏེ་གནམ་མེད་ས་མེད་ཏེ་ད་ནཱ་ཐིམ་ཕུག་དང་སྤ་རོ་ལས་ཕར་བཟུམ་སྦེ་འགྱོ་ཚུགས་པའི་གི་ཏེ་འོས་འབབ་སྦེ་མི་མཇལ་ཟེར་ཞུ་ནི། ཨིན་དེ་ར་འབད་རུང་ཏེ་ང་བཅས་ར་ལ་གོང་གསུམ་ལུ་སྡོད་མི་གི་ཏེ་མི་སེར་འདི་ཚུ་གི་འཚོ་བ་ཏེ་སྐྱོང་ནི་འདི་ཏེ་སྒོ་ནོར་དང་སོ་ནམ་ལས་སྐྱོང་དགོ། སོ་ནམ་ཟེརཝ་ད་ལུ་ད་སོ་ནམ་འདི་ཏེ་མར་དགའ་སྐྱིད་གླིང་དང་གསང་སྦས་ཁ་ལུ་ཏེ་འབྲུ་སྣ་དགུ་ཚོང་ནི་འདི་གིས་ཏེ་མར་ལུ་འོས་འབབ་ཡོད། ཏེ་ང་བཅས་ཡར་རྒེད་འོག་བཞི་ནང་ལུ་ཏེ་མང་ཤོས་ཅིག་ཏེ་འཚོ་བ་འདི་སྒོ་ནོར་ལས་ར་སྐྱོང་དགོ་ཟེར་ཞུ་ནི། དེ་སྦེ་འབདཝ་ད་ལུ་ཏེ་ད་གཞུང་གི་སྲིད་བྱུས་དང་ལམ་ལུགས་དང་འཁྲིལ་ཏེ་གི་སྦེ་ཏེ་ད་རྩམ་གྲོ་དང་སོ་ཤིང་འདི་ཚུ་ཏེ་ཁྲམ་འདི་ཚུ་ཏེ་གཞུང་བཞེས་ཏེ་མཛད་གནང་ཡི། ཏེ་ད་ཁྲམ་འདི་ཚུ་གཞུང་བཞེས་མཛད་གནང་སྟེ་འབད་རུང་ཏེ་ད་འདི་ཚུ་ཏེ་ད་ཧེ་མ་བཟུམ་སྦེ་ར་ཏེ་ད་འདི་ཚུ་གི་ཏེ་བདག་འཛིན་འཐབ་ནི་འདི་ཏེ་གཡུས་སྒོ་རང་རང་སོ་སོ་གི་མི་སེར་ལུ་ཏེ་འགན་ཁུར་གནང་སྟེ་གི་སྦེ་འབད་བ་ཅིན་ཏེ་ད་མི་སེར་གྱི་འཚོ་བ་གནས་སྟངས་ཏེ་སྐྱོང་ནི་ལུ་ཡང་ཏེ་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་འབྱུང་འོང་ཟེར་ཞུ་ནི་ཨིན་ལགས། དེ་ནང་དེ་ཉིད་ལས་ཏེ་རང་བཞིན་གནས་སྟངས་བདག་འཛིན་འཐབ་ནི་ལུ་ཡང་ཏེ་ད་གནམ་མེད་ས་མེད་ཏེ་དེ་གིས་ཕན་ཐོགས་ཏེ་སྦོམ་སྦེ་ར་འབྱུང་འོང་ཟེར་ཞུ་ནི། ཏེ་ད་ང་བཅས་མར་གསང་སྦས་ཁ་དང་དགའ་སྐྱིད་གླིང་བཟུམ་ཅིག་འབད་བ་ཅིན་ཏེ་ད་དཀའ་ངལ་ཅིག་འདི་ད་ང་བཅས་ཀྱིས་དེ་སྦེ་མཇལཝ་ད་ལུ་ཏེ་དངུལ་ཐོག་ཏེ་ཨ་ལན་ཅི་ལགས་ཀར་ཌ་མོམ་རྐྱངམ་ཅིག་ལུ་ཏེ་གཙོ་བོ་བཏོན་ཏེ་གི་སྦེ་ཏེ་སྡོད་མི་འདི་ཏེ་ཉེན་ཁ་ཅིག་མི་འོང་ག་ཟེར་མནོ་ཡི་ལགས། ལགས། ག་ཅི་སྨོ་ཟེར་བ་ཅིན་ཏེ་ག་དེམ་ཅིག་སྦེ་ད་དངུལ་ཐོག་འདི་ཏེ་ལོ་ལེན་མ་བཏུབ་པར་སྦེ་ལོ་གཉིས་གུ་གསུམ་བཀལ་ཏེ་ཡར་སོང་པ་ཅིན་ཏེ་ད་མི་སེར་ཏེ་ད་གྲོང་གསེབ་ཁ་ལུ་ཡོད་པའི་གི་མི་སེར་འདི་ཚུ་ཏེ་སྐྱིན་འགྲུལ་དུམ་གྲ་རེ་ཏེ་ད་མ་ཞུ་མི་ཏེ་ག་ཡང་མིན་འདུག། འདི་ཚུ་ག་ར་ད་ཨ་ནི་ཏེ་མང་ཤོས་ཅིག་ཏེ་ཨ་ལན་ཅི་འདི་ལས་བརྟེན་ཏེ་གི་སྦེ་འབད་དགོ་པས་ལགས། ལགས། འདི་ནང་དེ་ཉིད་ལས་ཏེ་ཁོང་ར་གི་ཏེ་ལོ་མ་ལོ་འཁོར་གྱི་ཆོ་ག་བཏང་ནི་ལྷ་གསོལ་ནི་འདི་ནང་ལས་ཁོང་ར་འཚོ་བ་བསྐྱང་ནི་ག་ར་ཏེ་ཨ་ལུ་སློབ་གྲྭ་ནང་བཙུགས་ནི་ག་ར་ཏེ་ཨ་ལན་ཅི་འདི་གུ་ཏེ་ལགས། བློ་གཏད་པས་ལགས། ཏེ་འདི་ལུ་ཏེ་འཐུས་ཤོར་འགལ་ཤོར་ཅིག་བྱུང་པ་ཅིན་ཏེ་གཞན་ཁ་ལས་མ་དངུལ་ཏེ་ཐོན་ཁུངས་མེད་པ་ཅིན་ཏེ་འདི་གིས་མི་སེར་ལུ་ཏེ་དུམ་གྲ་ཅིག་ཏེ་སྐྱེ་ས་མི་སྐྱེ་ག་མནོ་བའི་གི་ཏེ་ཚ་གྱང་ཡོད་ཟེར་ཞུ་ནི། དེ་འབད་ནི་འདི་གིས་ཏེ་འདི་ཚུ་ནང་ཡང་ཏེ་ད་དངུལ་ཐོག་ཨ་ལན་ཅི་རྐྱངམ་ཅིག་ལུ་མེན་པར་ཏེ་ད་ང་བཅས་ཀྱི་ལྟ་བཤལ་འདྲཝ་ལྟ་བཤལ་གྱི་ད་ང་བཅས་ཧཱ་རྫོང་ཁག་ནང་ལུ་ད་ལྟོ་ལྟ་བཤལ་གྱི་མགྱོནམ་འདི་ཚུ་ཏེ་ཕར་ལུ་བྱོན་ཆོགཔ་བཟོ་སྟེ་གི་སྦེ་ཏེ་ལོ་ངོ་གང་མ་འགྱོ། ཨིན་དེ་ར་འབད་རུང་ཏེ་ད་ང་བཅས་ཡར་རྒེད་འོག་བཞི་ནང་ལུ་འདི་ཏེ་ལྟ་བཤལ་གྱི་ད་མི་སེར་གྱི་ཁ་ཐུག་ལས་ཏེ་མགྱོན་ཁྱིམ་འདི་ཚུ་ཡང་ཏེ་ཁོང་ར་སྤྲོ་བ་དང་དག་སྣང་བསྐྱེད་དེ་གི་སྦེ་ཏེ་འདི་ཚུ་ཡང་ཡར་རྒྱས་གོང་འཕེལ་འགྱོ་དོ་ཟེར་ཞུ་ནི། ལགས། འདི་དང་གཅིག་ཁར་ལུ་ང་བཅས་མར་གྱི་རྒེད་འོག་མཐའ་ཟུར་གྱི་རྒེད་འོག་གཉིས་འདི་ནང་ལུ་ཡང་ཏེ་ད་རང་བཞིན་གནས་སྟངས་ཀྱི་ཁ་ཐུག་ལས་འབད་རུང་ཏེ་ད་རང་གི་ལམ་ལུགས་སྲོལ་གྱི་ཐད་ཁར་ལས་འབད་རུང་དེ་ལས་ཏེ་ད་དང་ཞག་མི་དབང་མངའ་བདག་རིན་པོ་ཆེ་མཆོག་ཏེ་མར་ལུ་ཆིབས་བསྒྱུར་མཛད་གནང་སྟེ་གི་སྦེ་ཏེ་ང་བཅས་མར་རང་བཙན་གྱི་གནས་སྡེ་ཏེ་སྒོ་ཕྱེ་རྟེན་འབྲེལ་མཛད་གནང་ཡི། ཏེ་འདི་ཚུ་ཡང་ཡོད། ཏེ་ད་ལམ་ བཀོ་སྟེ་གི་སྦེ་འགྱོ་ས་ཏེ་ནུབ་མཚོ་སྣ་པ་ཏྲ་ལས་ཡར་སྦེ་ཧཱ་ལུ་ཐོན་འགྱོ་ས་འདི་བཟུམ་མའི་གི་ལྟ་བཤལ་གྱི་འོས་འབབ་འདི་གནམ་མེད་ས་མེད་སྦོམ་སྦེ་ར་ཡོད་ལགས། ལགས། ཨ་ནི་འདི་ཚུ་ལུ་ཏེ་གཙོ་བོ་བཏོན་ཏེ་གི་སྦེ་འཆར་གཞི་གོང་འཕེལ་གྱི་ལས་སྣ་འདི་ཚུ་ནང་ལུ་ཏེ་བརྩམ་ནི་གི་སྲིད་བྱུས་འདི་ཚུ་ཡང་ཏེ་བཙུགས་ཚུགས་པ་ཅིན་འདི་གྲོང་གསེབ་ཀྱི་མི་སེར་ལུ་གནམ་མེད་ས་མེད་ཏེ་ད་འདྲ་མཉམ་འགྱོ་ནི་མས་ཟེར་ཞུ་ནི་ཨིན། ལགས། ལགས། ད་ཧ་ལམ་ང་བཅས་དུས་ཚོད་ཚང་ཚང་འགྱོ་དོ་ལགས། དེ་འབདཝ་ད་ད་ལྟོ་གི་འདི་གུ་དྲི་བ་ཅིག་ང་རའི་ཁ་ཐུག་ལས་ད་ནཱ་གིས་ཨ་ནི་སྦེ་གཟིགས་འབདཝ་ད་ང་བཅས་ལུང་ཕྱོགས་འདྲ་མཉམ་ནང་ལུ་གཞུང་གི་ཁ་ཐུག་ལས་འདི་ནང་ལུ་ད་བརྩོན་ཤུགས་ཅིག་བསྐྱེད། ད་ལྟོ་ནཱ་གིས་གསུང་མི་འདི་ཚུ་གུ་ཨ་ཙི་ཅིག་ཏེ་བརྩོན་ཤུགས་མ་བསྐྱེདཔ་བཟུམ་དེ་སྦེ་མཇལཝ་སྨོ་ལགས། ག་དེ་སྦེ་འདུག་ལགས། དེ་ཚུ་ཤེས་ལགས། ང་གིས་ཞུ་མི་འདི་ད་གཞུང་གིས་བརྩོན་ཤུགས་མ་བསྐྱེད་པས་ཟེར་ཞུ་རྩ་དང་པོ་ལས་མེན་ལགས། གཞུང་གིས་བརྩོན་ཤུགས་བསྐྱེད་ཡི་ལགས། གཞུང་གིས་བརྩོན་ཤུགས་བསྐྱེད་མི་འདི་ག་ཅི་སྨོ་ཟེར་བ་ཅིན་འདི་ག་ད་ང་མར་སོང་པའི་ཁར་ལུ་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་སྟེ་གིས་ད་ལྟོ་ལོ་ངོ་བཞི་བ་གི་མ་འགྱོ་ལགས། བཞི་ནང་ལུ་ད་ང་མར་འགོ་དང་པ་འགྱོཝ་ད་ལུ་ཏེ་མ་པ་འདི་ཏེ་ཧེ་མ་ད་ཧཱ་ཁྲོམ་ཁ་ལས་མར་སོང་པའི་ཁར་རྒེད་འོག་ཚུན་ཚོད་ལུ་ཉིན་ལམ་བཞི་གི་ལམ་མས་ལགས། ཏེ་ང་འགོ་དང་པ་མར་འགྱོཝ་ད་ལུ་ཏེ་རོགས་ཉིན་ལམ་གཉིས་འདི་ཏེ་སྣུམ་འཁོར་གྱི་ལམ་ཐལ་ལགས། སྣུམ་འཁོར། ཏེ་ཉིན་ལམ་གཉིས་འདི་ང་གིས་རྐང་སྟོང་སྦེ་ཏེ་མར་དེ་སྦེ་སོང་ཡི་ལགས། ད་མར་ལུ་སྡོད་སྡོད་པ་ར་ཏེ་ལོ་ངོ་གསུམ་དེ་ཅིག་གི་ནང་འཁོད་ནང་ར་ཏེ་ད་གནམ་དང་སའི་ཁྱད་པར་སྦེ་ཡར་སོང་ཡི་ཟེར་ཞུ་ནི་ལགས། ཏེ་ད་རྒེད་འོག་གི་ཡིག་ཚང་བརྒལ་ཏེ་གིས་སྦེ་ཏེ་སྣུམ་འཁོར་ལམ་བཀལ་ད་ཡི། ང་བཅས་ཡར་ཧཱ་ལས་ཏེ་རྩ་བ་སྐྱེ་བོ་སྐྱེ་ས་ར་ཏེ་མར་སོང་པའི་ཁར་ལུ་ལྷོད་སོང་ལགས། དེ་ནང་དེ་ཉིད་ལས་ཏེ་ཧེ་མ་ཏེ་ང་མར་འགོ་དང་པ་འགྱོཝ་ད་ལུ་ཏེ་གློག་མེ་མིན་འདུག་ལགས། ལགས། ད་ཉིན་དྲོད་ཀྱི་གློག་མེ་ཨ་ནི་སོ་ལར་འདི་བཏེག་སྟེ་སྡོད་ནུག། འདི་ཚུ་ཡང་ཏེ་ད་ང་བཅས་རྒེད་འོག་མཐའ་ཟུར་གྱི་ཏེ་གཡུས་སྒོ་ག་ར་ནང་ལུ་ཏེ་བརྒྱ་ཆ་ལས་བརྒྱ་ར་ཁྱབ་སྟེ་ཡོད་ཟེར་ཞུ་ནི། དེ་ནང་དེ་ཉིད་ལས་ཏེ་ད་བི་མོ་བཱའིལ་དང་བཀྲ་ཤིས་གསལ་གྱི་ཏེ་མཐུན་རྐྱེན་འདི་ཚུ་ཡང་ཏེ་གཡུས་སྒོ་ཏེ་ག་ར་ནང་ལུ་ཁྱབ་སོང་ཡི། འཐུང་ཆུ་གི་ཏེ་ད་ཁྱབ་ཚད་འབད་རུང་ཏེ་བརྒྱ་ཆ་ལས་བརྒྱ་ར་ཁྱབ་སྟེ་ཡོད། དུམ་གྲ་རེ་ད་ཅ་ཁ་ཅུ་ཁ་རེ་རྐྱབ་དགོཔ་ཐོན་མ་གཏོགས་ཏེ་གཞན་མི་འདི་ཚུ་འདི་ད་མཐུན་རྐྱེན་འདི་ཚུ་འདི་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ཨིན་ལགས། ལགས་ལགས། བཀའ་དྲིན་ཆེ། ད་ཧ་ལམ་ང་བཅས་ད་དུས་ཚོད་ཚང་སོང་ཡར་སོང་ནུག། དེ་འབདཝ་ལས་བརྟེན་ཏེ་ད་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ་ལགས། ད་ནཱ་གིས་ད་མཇུག་བསྡུ་གི་དོན་ལུ་ཏེ་ནཱ་གི་ཁ་ཐུག་ལས་གསུང་ནི་རེ་ཡོད་པ་ཅིན་ལགས། ལགས་སོ་ལགས། ད་དེ་སྦེ་ཞུ་ནི་ཟེར་ཏེ་སླབ་རུང་ཏེ་ད་ང་བཅས་ར་ནངས་པ་གནངས་ཚེ་བཙག་འཐུ་གི་སྐབས་ལུ་ཏེ་མི་ངོམ་ག་བཟུམ་སྦེ་ཐོན་སྲིད་ཟེར་ཞུ་ནི་ལགས། ལགས། དེ་འབདཝ་ད་ལུ་ཏེ་ང་བཅས་ར་ཏེ་མི་སེར་གྱི་ཁ་ཐུག་ལས་ཏེ་ད་ཁྱད་ཚད་ལྡན་པའི་གི་ཏེ་མི་ངོམ་མི་སེར་ལུ་ཏེ་རྒྱུས་ཡོད་མི་མི་སེར་དང་གཅིག་ཁར་འབྲེལ་བ་འཐབ་ཚུགས་མི་མི་སེར་ལུ་ཤ་ཚ་མི་ཏེ་མི་སེར་དང་གཅིག་ཁར་ཏེ་བསྟུན་གྲོས་ཕུལ་ཚུགས་པའི་གི་ཏེ་མི་ངོམ་ཅིག་གདམ་ཁ་རྐྱབ་སྟེ་གིས་སྦེ་མཛད་གནང་ཟེར་ཞུ་ནི་ཨིན་ལགས། ཏེ་མི་ངོམ་ད་ང་ར་བཟུམ་ཅིག་ལུ་ཏེ་ཐུགས་གཏད་དེ་གིས་སྦེ་ཏེ་གོ་སྐབས་གནང་སྟེ་འབད་རུང་ཏེ་ད་ལྟོ་ཚུན་ཚོད་ཏེ་རྒེད་འོག་གི་གནས་ཚད་ཁར་ལུ་མི་སེར་དང་གཅིག་ཁར་ཏེ་གཅིག་ཁར་སྦེ་ཏེ་བསྟུན་གྲོས་འབད་གཅིག་ཁར་ལཱ་འབད་ཏེ་གཅིག་ཁར་ཏེ་གཅིག་གཅིག་ལུ་རྒྱབ་སྐྱོར་འབད་དེ་གིས་སྦེ་ཏེ་སྡོད་སྡོདཔ་ཨིན། ཏེ་ད་མི་སེར་དང་གཅིག་ཁར་ཏེ་ཕྱག་ལཱ་གནང་ནི་གི་འདི་ཚུ་འདི་ག་ཅི་ལོ་མཐུན་ལམ་དང་ཏེ་གནས་སྟངས་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་ཡོད་ལགས། ལགས། ཨ་ནི་འབདཝ་ད་ལུ་ཏེ་ནཱ་ལས་ཕར་ད་རེས་ཏེ་ཕྱག་ཞུ་ནི་གི་གོ་སྐབས་གནང་པ་ཅིན་ཏེ་ང་ར་གིས་ཅི་ལྕོགས་ག་ལྕོགས་ག་དེ་དྲག་དྲག་ཏེ་ཕྱག་ཞུ་སྟེ་གིས་ཞུ་འོང་ཟེར་ཞུ་ནི་སྦེ་ཨིན་ལགས། ལགས་ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རིས་ནཱ་གིས་ཏེ་དུས་ཚོད་བཏོན་ཧཱ་ལས་ཚུར་ནཱ་ལྷོདཔ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་འདི་དང་གཅིག་ཁར་ལུ་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་ཨིན་མས། ད་ང་བཅས་དངོས་མཐོང་གི་ལས་རིམ་འདི་ཏེ་ཨ་རྟག་ར་ཏེ་ནཱ་ལས་མར་ང་བཅས་ཆུ་ཚོད་7་དང་ཏེ་8་ལུ་དེ་སྦེ་ཕུལ་དོ་ཟེར་ཞུ་ནི། ད་ད་རིས་ང་བཅས་ནཱ་ལས་རིམ་འདི་ཏེ་རྒྱང་མཐོང་དང་པ་ནང་ལས་ཕུལ་དོ། དེ་ལས་ནངས་པ་བཟུམ་ཅིག་འབད་བ་ཅིན་ཏེ་ང་བཅས་ཏེ་རྒྱང་མཐོང་གཉིས་པ་ནང་ཡང་ཏེ་ཕྱི་རུ་ཆུ་ཚོད་5་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ལས་རིམ་འདི་དེ་སྦེ་ཏེ་ལོག་སྟེ་ར་བསྐྱར་ཞུ་སྦེ་ཕུལ་དོ་ཟེར་ཞུ་ནི། དེ་གིས་མ་དོ་བར་ང་བཅས་ཏེ་རྒྱང་བསྒྲགས་རེ་ཌི་ཡོ་ཚུ་ནང་ལས་ཕར་ཡང་ཏེ་ང་བཅས་ནཱ་ལས་རིམ་འདི་ཚུ་ཏེ་སྒྲ་བཟུང་ཞིནམ་ལས་སྦེ་ཏེ་རེ་ཌི་ཡོ་ནང་ལས་ཕར་ཡང་དེ་སྦེ་ཕུལ་དོ། ད་དེ་སྦེ་ཕུལ་དགོ་མི་འདི་གཙོ་བོ་ར་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ར་གཡུས་སྒོ་དང་དེ་ལས་འདི་བཟུམ་མའི་རྒེད་འོག་ཏེ་རྫོང་ཁག་གི་མི་སེར་ཚུ་གིས་ཏེ་རང་རང་སོ་སོ་གི་ཏེ་དང་འདོད་ཅན་གྱི་མི་ངོམ་འདི་ཚུ་ལེགས་ཤོམ་སྦེ་ཏེ་ཧ་གོ་ནི་དང་ཏེ་ཁོང་གི་ལྕོགས་གྲུབ་དང་དེ་ལས་རང་ལུ་ཕན་པའི་གི་མི་ག་ཨིན་ན་དེ་གདམ་འཐུ་འབད་ནི་ལུ་ཏེ་ཁེ་ཕན་འབྱུང་ནི་གི་དོན་ལུ་སྦེ་ཏེ་ལས་རིམ་འདི་དེ་སྦེ་ཕུལ་དོ་ཟེར་ཞུ་ནི། ད་ད་རིས་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་གེ།